ཕྱི་ནང་ཤེས་བྱའི་འཛིན་མ་མ་ལུས་པར། མི་བརྗེད་གཟུངས་ཀྱི་འཁོར་ལོ་ལས་གྱུར་པའི། ཕས་རྒོལ་གྱི་ཕྱོགས་ལས་རྣམ་རྒྱལ་བའི། པཎ་ཆེན་ནཱ་རོ་ལྟ་བུར་གསོལ་བ་འདེབས། ད་རྒྱ་གར་གྱི་གྲུབ་ཆེན་ནཱ་རོ་པའི་གི་རྣམ་ཐར་གྱི་ནང་ལས་ད་ད་རིས་ཀྱི་འདི་ཏེ་རྒྱ་གར་གྱི་ཡུལ་སྒྲ་ལྡན་ཟེར་མི་ཅིག་ཡོདཔ་ཨིན་ཟེར་ཨིན་པས། ཏེ་ཨ་ནཱ་ལུ་ད་ཨ་ནཱ་ཡུལ་སྒྲ་ལྡན་ཟེར་མི་འདི་ནང་ལུ་ཏེ་སྒྲ་སྒྲོགས་ཀྱི་རྒྱལཔོ་ཅིག་བཞུགས་ཡོད་དོ་མས། ད་ཨ་ནི་ཡུལ་སྒྲ་ལྡན་ཟེར་མི་འདི་གི་རྒྱལཔོ་འདི་ལུ་བཙུནམོ་ཅིག་ཡོད་དོ་མས། ཨ་ནི་སྒྲ་སྒྲོགས་ཀྱི་རྒྱལཔོ་འདི་གི་བཙུནམོ་འདི་གྲུབ་ཐོབ་ནཱ་རོ་པ་གིས་གཟིགསཔ་ད་ལུ་ད་པདྨ་ཅན་གྱི་རིགས་ད་མཁའ་འགྲོ་མ་པདྨ་ཅན་ཟེར་མི་གི་རིགས་ཨིནམ་གཟིགས་གཟིགསཔ། ནཱ་རོ་པ་གིས་ད་ཨ་ནི་ལྟ་སྟངས་ད་འགུགས་པའི་གི་སྦྱོར་བ་མཛད། འགུགས་པའི་གི་ལྟ་སྟངས་མཛད་ཟེར་མས། ད་ཨ་ནི་སྦེ་སྤྱན་གྱིས་འགུགས་པའི་གི་རྣམ་འགྱུར་སྟོནམ་ཙམ་ཅིག་གིས་ཏེ་ད་མི་རང་དབང་མེད་པར་དབང་དུ་བསྡུ་ཚུགས་པའི་གི་ལྟ་སྟངས་མཛདཔ་ད་ལུ་ལྟ་སྟངས་ཟེར་མི་འདི་ཕར་མིག་ཏོ་གི་ལྟ་སྟངས་ཀྱི་ཁྱད་པར་ཨིན། ཏེ་གྲུབ་ཐོབ་འདི་ཚུ་གིས་ད་ནུས་པ་ཐོབ་དགོ་ལས་སྤྱན་གྱིས་ཨ་ནི་སྦེ་ཕར་བལྟཝ་ཙམ་ཅིག་གིས་ཕར་གྱི་མི་འདི་སྤང་ནི་མེདཔ་འགྱོ། སྤྱན་གྱིས་ཨ་ནི་སྦེ་མིག་ཏོ་ཚུར་ད་བཀུགཔ་ཙམ་ཅིག་གིས་ཏེ་མི་འདི་ཚུ་རང་དབང་མེད་པར་ཏེ་དེ་གི་དབང་དུ་བསྡུ་སྟེ་སྦེ་འགྱོ་སྦེ་ཨ་ནི་འབད་ནི་ཡོད་ཟེར་ཨིན་མས་པ། ད་དེའི་སྐབས་ལུ་ཏེ་ད་གྲུབ་ཆེན་ནཱ་རོ་པ་གིས་ཡུལ་སྒྲ་སྒྲོགས་ཀྱི་རྒྱལཔོ་འདི་གི་བཙུནམོ་འདི་མཁའ་འགྲོ་མ་པདྨ་ཅན་ཟེར་མི་གི་མཚན་རྟགས་ཡོདཔ་གཟིགས་ཏེ་སྦེ་ད་སྤྱན་གྱིས་ཚུར་ད་བཀུག་པའི་གི་རྣམ་འགྱུར་མཛད་ཟེར་མས། ཨ་ནི་འབདཝ་ད་ལུ་ཏེ་དེ་ལས་ཡུལ་སྒྲ་སྒྲོགས་ཀྱི་རྒྱལཔོ་གི་བཙུནམོ་འདི་རང་དབང་མེད་པར་ནུབ་རིམ་པ་བཞིན་དུ་ཏེ་ཡུལ་སྒྲ་སྒྲོགས་ཀྱི་རྒྱལཔོ་འདི་གཉིད་ལོག་ཚརཝ་ད་ལུ་ད་ཨ་ནི་ཡུལ་སྒྲ་སྒྲོགས་ཀྱི་རྒྱལཔོ་འདི་གི་མལ་ཆ་ནང་ལས་ཐོན་ཏེ་སྦེ་ཏེ་དེ་ལས་ག་སོ་མེདཔ་འགྱོཝ་ཨིན་པས་ཟེར་མས། ནངས་པ་རྒྱལཔོ་གཉིད་སོང་བལྟཝ་ད་ལུ་ཏེ་མ་མཐོངམ་སྦེ་འགྱོ་དོ་ཨིན་པས། དེ་ལས་དེའི་ནངས་པ་འབདཝ་ད་ག་ཏེ་ལས་འོངམ་ཨིན་ན་མ་ཤེས་པར་ཕོ་བྲང་ནང་ལུ་ལྷོད་དེ་ཨིན་པས་ཟེར་མས། ཡུལ་སྒྲ་སྒྲོགས་ཀྱི་རྒྱལཔོ་གི་བཙུནམོ་འདི། རྒྱལཔོ་གིས་ད་མོ་རྩ་ལས་བདག་འཛིན་འབད་མ་ཚུགས་པར་ཡུལ་སྒྲ་སྒྲོགས་ཀྱི་རྒྱལཔོ་འདི་གི་བཙུནམོ་འདི་རྩ་ལས་བདག་འཛིན་འབད་མ་ཚུགས་པར་ད་རྒྱལ་པོའི་གི་གཟིམ་ཅུང་སྐོར་རྐྱབ་སྟེ་སྦེ་སྒོ་སྲུང་སྲུང་རྒྱབ་ལེ་ཤ་ཅིག་བཙུགས་ཅི་ཟེར་མས། དེ་ལས་དམག་ལྟེམ་སྟེ་སྦེ་ཏེ་དེ་ལས་སྐོར་རྐྱབ་བཞག་སྟེ་སྦེ་དམག་གིས་སྲུང་ས་ཅིག་རུང་ཡུལ་སྒྲ་སྒྲོགས་ཀྱི་རྒྱལ་པོའི་གི་བཙུནམོ་འདི་བདག་འཛིན་འབད་མ་ཚུགས་ཟེར་མས། ཧེ་མ་བཟུམ་སྦེ་ར་ཏེ་ནུབ་མོ་ག་སོ་མེདཔ་འགྱོ་ཡི་ར་སྡོད་མས། ཅིག་འབདཝ་ཅིག་ཁར་ལུ་ཡུལ་སྒྲ་སྒྲོགས་ཀྱི་རྒྱལཔོ་འདི་གིས་ཁོ་རའི་གི་བློན་པོ་འདི་ཚུ་ལུ་ཨ་ནི་སྦེ་ཁོ་གི་བཙུནམོ་འདི་ནུབ་མོ་ཁོ་གཉིད་ལོགཔ་ད་ར་ག་སོ་མེདཔ་ཡར་འགྱོཝ་མས་ཟེར། དེའི་ནངས་པ་ག་ཏེ་ལས་འོངམ་མ་ཤེས་པར་ཕོ་བྲང་ནང་ལུ་སྡོད་འོང་པས་ཟེར། ད་ཨ་ནི་གི་ལོ་རྒྱུས་སླབ་ད་ལུ་ད་རྒྱལ་པོའི་གི་བློན་པོ་འདི་ཚུ་ད་བཙུན་མོ་འདི་ག་ཏེ་འགྱོ་ཡི་ན་ག་དེ་སྦེ་འབདཝ་ཨིན་ན་བལྟ་ནི་གི་དོན་དག་ལུ་ཏེ་ག་ར་ལོ་རྒྱུས་སླབ་སླབ་ཨིན་མས། ཨ་ནི་ལོ་རྒྱུས་སླབ་པའི་སྐབས་ལུ་དེ་ནང་ལུ་བློན་པོ་གནམ་མེད་ས་མེད་རིག་པ་ཡོད་མི་ཅིག་གིས་སླབ་ཨིན་ཟེར་མས། རི་དྭགས་ཀིར་ཁ་ན་ཟེར་མི་འདི་དང་སྦྱངམ་ད་སྲིད་བྱ་འདྲཝ་སྦྱངམ་ག་ཅི་ཨིན་ན་མ་ཤེས། ཨ་ནི་སྦྱངམ་ཅིག་བཟུང་ཟེར། རི་དྭགས་ཀིར་ཁ་ན་ཟེར་མི་འདི་ད་ང་བཅས་ཤཝ་བཟུམ་མའི་གི་རི་དྭགས་ཅིག་ཡོད་ཟེར་མས། ཨ་ནི་དང་སྦྱངམ་བཟུང་ཟེར། དེ་ལས་རྒྱལ་པོའི་གི་བཙུན་མོ་གི་གཟུགས་ཁ་ལུ་སྒོར་གཞས་ཟེར་མི་འདི་ཙན་དན་སྒོར་གཞས་ཟེར་གནམ་མེད་ས་མེད་ཙན་དན་ལེགས་ཤོམ་དྲི་ཞིམ་ཏོག་ཏོ་གོང་སྦོམ་ཅིག་ཡོད་པས་ཟེར་མས་པ། ཨ་ནི་ཙན་དན་སྒོར་གཞས་ཀྱི་སེན་ཊི་འདི་ཨ་ནི་བཙུན་མོ་གི་གཟུགས་ཁ་ལུ་ཕུ་སྟེ་སྦེ་བཙུན་མོའི་གཟུགས་ཁ་ལུ་བཏབ་ཟེར། དེའི་རྟིང་མ་ལུ་ཏེ་ད་སྦྱངམ་འདི་དང་རི་དྭགས་འདི་དེ་ལས་ཨ་ནི་རི་དྭགས་ཀིར་ཁ་ན་དང་སྦྱངམ་འདི་ཏེ་དེ་ལས་བཏང་ཟེར། ད་ཨ་ནི་བློན་པོ་རིག་པ་ཅན་འདི་གིས་ཨ་ནི་སྦེ་སླབ་སླབ་མས། ཨ་ནི་སྦྱངམ་འདི་དང་རི་དྭགས་ཀིར་ཁ་ན་འདི་ད་ཙན་དན་སྒོར་གཞས་ཀྱི་དྲི་ལུ་གནམ་མེད་ས་མེད་ཁོང་དགའ་དོ་མས། ཨ་ནི་འབད་ནི་འདི་གིས་ཙན་དན་སྒོར་གཞས་ཀྱི་དྲི་འདི་ག་ཡོད་ས་ཏེ་སྦྱངམ་འདི་དང་རི་དྭགས་ཀིར་ཁ་ན་འདི་འགྱོ་དོ་མས། དེ་འབད་ནི་འདི་གིས་ཨ་ནི་སྦྱངམ་འདི་དང་རི་དྭགས་ཀིར་ཁ་ན་གཉིས་འདི་ཙན་དན་གྱི་དྲི་ལུ་ཆགས་ཏེ་སྦེ་ད་ཨ་ནི་རྒྱལ་པོའི་གི་བཙུནམོ་འདི་ག་ཏེ་འགྱོཝ་ཨིན་ན་ག་དེ་འབདཝ་ཨིན་ན་ཏེ་ཧ་གོ་ཚུགས་འཚོལ་ཐོབ་ཚུགས་ཟེར་བློན་པོ་རིག་པ་ཅན་འདི་གིས་ཨ་ནི་སྦེ་སླབ་སླབ་ཨིན་ཟེར། དེ་ལས་བློན་པོ་རིག་པ་ཅན་འདི་གིས་སླབ་དོ་བཟུམ་སྦེ་ཏེ་ད་རི་དྭགས་ཀིར་ཁ་ན་དང་སྦྱངམ་ཅིག་བཟུང་། དེ་ལས་རྒྱལཔོ་ཁོ་རའི་གི་བཙུནམོ་འདི་གི་གཟུགས་ཁ་ལུ་ཙན་དན་སྒོར་གཞས་ཀྱི་དེ་ལས་སེན་སྨན་འདི་ཚུ་བཏབ། དེ་ལས་དེ་འབད་ཚརཝ་ད་ལུ་སྦྱངམ་འདི་དང་རི་དྭགས་འདི་བཏང་དོ་མས། ད་ཨ་ནི་འབདཝ་ད་ལུ་ཏེ་དེའི་ནངས་པ་ལུ་ད་ཨ་ནི་སྦྱངམ་འདི་དང་རི་དྭགས་ཀིར་ཁ་ན་འདི་ག་ཏེ་ཡོདཔ་བལྟ་བར་འགྱོཝ་ད་ལུ་ད་སྦྱངམ་འདི་དང་རི་དྭགས་ཀིར་ཁ་ན་འདི་ནགས་ཚལ་ཅིག་གི་སྦུག་ན་ལུ་ཏེ་དེ་ལས་ཤིང་གི་འདབ་ལེབ་ཀྱི་ཁྱིམ་ཆུང་ཀུ་ཅིག་འདུག་ཟེར་མས། ཨ་ནི་ཤིང་གི་འདབ་ལེབ་ཀྱི་ཁྱིམ་འདི་ནང་ལུ་རི་དྭགས་འདི་ཨ་ནཱ་ཕར་འཁྱམས། ཏེ་དེ་ལས་སྦྱངམ་འདི་ཨ་ནཱ་ཕར་འཕུར་ཏེ་སྦེ་སྡོད་ནུག་ཟེར། འབད་ནི་འདི་གིས་ཨ་ནི་ད་རི་དྭགས་ཀིར་ཁ་ན་དང་སྦྱངམ་འདི་ཨ་ནི་ཤིང་གི་འདབ་ལེབ་ཀྱི་ཁྱིམ་ཆུང་ཀུ་འདི་སྐོར་རྐྱབ་སྡོད་མི་འདི་ཏེ་ཨ་ནི་ནང་ཁོག་ནང་ལུ་ཨ་ནི་བཙུནམོ་འདི་ཨ་ནི་གི་ནང་ཁོག་ནང་ཡོད་ནི་འདི་གིས་མས། བཙུནམོའི་གཟུགས་འདི་ཁ་ལུ་ཏེ་ཙན་དན་སྒོར་གཞས་ཟེར་མི་དྲི་ཡོད་ནི་འདི་གིས་ཁོང་གཉིས་ཨ་ནི་ལུ་ཆགས་ཏེ་སྦེ་ཨ་ནི་ད་དྲི་འདི་གི་རྟིང་བདའ་འགྱོ་དོ་མས་པ། འབད་ནི་འདི་གིས་ད་རྒྱལ་པོའི་བཙུནམོ་འདི་ག་ཏེ་འགྱོ་ཡི་ན་ག་དེ་སྦེ་ཨིན་ན་ཤེས་ཤེས་ལོ། ད་ཨ་ནཱ་ལུ་ཏེ་དེ་ལས་དྲི་བལྟཝ་ད་ལུ་དེ་ནང་ལུ་ནོར་རྫིཔ་འདུག་ཟེར་མས། ནོར་རྫིཔ་འདི་ཚུ་གིས་སླབ་ཨིན་ཟེར་མས། ད་ཨ་ནི་རྣལ་འབྱོརཔ་འདི་ཧེ་མ་ལས་ཨ་ནི་ནགས་ཚལ་ནང་གི་ཤིང་གི་འདབ་ལེབ་ཀྱི་བཟོ་བཟོ་གི་ཁྱིམ་འདི་ནང་ལུ་ཧེ་མ་ལས་ཡོད་ཟེར་སླབ་སླབ་ཨིན་པས། ད་ཨ་ནི་རྒྱ་གར་གྱི་གྲུབ་ཆེན་ནཱ་རོ་པ་ཨིན། རྒྱལཔོ་གིས་མཁྱེན་ཏེ་སྦེ་ད་ཁོ་གི་བཙུནམོ་འདི་ཨ་ནི་ད་རྣལ་འབྱོར་པ་ཨ་ནི་ནཱ་རོ་པ་ཟེར་འགྱོཝ་ཨིན་པས་ཟེར་མཁྱེན་ཏེ་སྦེ་ད་རྒྱལཔོ་སྒོམ་ཁྲི་རྒྱལཔོ་གིས་ད་ནཱ་རོ་པ་ལུ་ཆད་པ་བཅད་ནི་སྦེ་ཁྲིམས་བཀལ་ནི་སྦེ་ཏེ་འབདཝ་ཨིན་ཟེར་མས། ད་ཁྲིམས་བཀལ་ནི་སྦེ་མནོ་བསམ་བཏང་སྟེ་སྦེ་ད་རྒྱལཔོ་འཁོར་དང་བཅས་པ་ད་ཨ་ནི་ད་རྣལ་འབྱོརཔ་འདི་ཚུ་གི་ཁྱིམ་ཆུང་ཀུ་འདི་ནང་བྱོན་བྱོནམ་མས། འདི་ཚུ་གི་ཁྱིམ་ཆུང་ཀུ་ནང་བྱོན་ཏེ་སྦེ་ཨ་ནི་རྣལ་འབྱོརཔ་འདི་བསད་ནི་སྦེ་ད་གཤེད་མ་ད་ལག་པ་ལུ་གྱི་ཅུང་འདི་ཚུ་བཤེད་སྦེ་ཏེ་དེ་ལས་གཤེད་མ་ཨ་ནཱ་བཏང་བཏངམ་ཨིན་ཟེར་མས། གཤེད་མ་དེ་ནང་ལུ་བཏངམ་ད་ལུ་ད་གྲུབ་ཆེན་ནཱ་རོ་པ་གིས་ཏེ་ཡི་དམ་དགྱེས་པ་རྡོ་རྗེ་ཟེར་ཡོདཔ་བདེ་མཆོག་འཁོར་ལོ་སྡོམ་པ་བཟུམ་སྦེ། ཨ་ནི་ཡི་དམ་དགྱེས་པ་རྡོ་རྗེ་གི་ཏིང་ངེ་འཛིན་བསྒོམ་སྟེ་སྦེ་ཏིང་ངེ་འཛིན་ལུ་བཞུགས་ཏེ་སྦེ་འབདཝ་ད་ལུ་ཏེ་དེ་ལས་ཞལ་ལས་ད་ཞལ་གྱི་ཤོ་གི་སྐད་ཏེ་དེ་ལས་ད་ཧ་ཧ་ལ་སོགས་པའི་གི་སྒྲ་སྒྲ་སྒྲོགཔ་མས། ད་ནཱ་རོ་ད་ཨ་ནི་དགྱེས་པ་རྡོ་རྗེ་ཏིང་ངེ་འཛིན་ལུ་བཞུགས་སྦེ་ཏེ་ཞལ་ལས་ཧ་ཧ་ལ་སོགས་པའི་གི་སྒྲ་ཏེ་དེ་ལས་མ་འདྲཝ་12་སྒྲ་གོཝ་ད་ལུ་སྒྲ་མ་འདྲཝ་12་སྐད་རྐྱབ་འོངམ་ད་ལུ་ཏེ་ནགས་ཚལ་དང་རི་འདི་ཚུ་ཏེ་དེ་ལས་ཨ་ནི་སྦེ་ཧ་ཧ་ཟེར་ཨ་ནི་སྦེ་དགོད་དེ་སྦེ་ཨ་ནི་སྦེ་སྐད་རྐྱབ་སྟེ་སྦེ་ཡར་སོང་པས་ཟེར་མས། དེ་འབད་ནི་འདི་གིས་གནམ་མེད་ས་མེད་སྐད་ཀྱི་འུར་སྒྲ་ཏེ་ཐོན་ཐོནམ། སྐད་ཀྱི་འུར་སྒྲ་ཐོནམ་ད་ལུ་ཏེ་དེ་ལས་ད་རྒྱལཔོ་གིས་བཏང་མི་གི་གཤེད་མ་འདི་ཚུ་ག་ར་འདྲོག་སྟེ་སྦེ་བྱོག་སོང་པས་ཟེར་མས། དེ་ལས་རྒྱལཔོ་གིས་ད་ཨ་ནི་ཁྱིམ་ཆུང་ཀུ་འདི་ནང་ཡོད་མི་གི་རྣལ་འབྱོརཔ་འདི་ད་གྲུབ་ཐོབ་ཨིནམ་ཧ་གོ་སྟེ་སྦེ་ཏེ་ནཱ་རོ་པ་ལུ་བཟོད་པ་ཕུལ་སྦེ་ཞིནམ་ད་ཨ་ནི་ཕར་ད་རྒྱལཔོ་ཁོ་རའི་གི་བཙུནམོ་འདི་མ་པ་ལས་ར་ཏེ་ནཱ་རོ་པའི་གི་གསང་ཡུམ་སྦེ་ད་ཁྱོད་ར་ག་དགའཝ་སྦེ་མཛད་ཟེར་ནཱ་རོ་པ་ལུ་ཕུལ། ད་རྒྱ་གར་གྱི་གྲུབ་ཆེན་ནཱ་རོ་པ་གིས་དེ་བཟུམ་མའི་གི་རྫུ་འཕྲུལ་སྟོན་པའི་གི་ལོ་རྒྱུས་ལ་ཁོ་འདྲཝ་ཅིག་སླབ་པའི་མི་ཚར་ཟེར་མས། ད་སེམས་ཅན་གྱི་དོན་དག་ལུ་ཏེ་ཆོ་འཕྲུལ་རྫུ་འཕྲུལ་འདྲ་མི་འདྲ་རྣམ་པ་སྣ་ཚོགས་ཅིག་བསྟན་གནང་ཡི། ལན། ད་ནཱ་རོ་པ་གིས་ཁོ་རའི་གི་ཐུགས་རྒྱུད་ཀྱི་རྟོགས་པའི་ཡོན་ཏན་འདི་ཚུ་རིམ་པ་བཞིན་དུ་ཡར་སྤེལ་ནིའི་དོན་དག་ལུ་ཏེ་ད་མི་གཞན་གྱིས་མ་ཤེས་པར་གཞན་ལས་གསང་སྟེ་སྦེ་ད་གསང་བའི་སྤྱོད་པ་མཛད་ཅི་ཟེར་མས། ད་ཨ་ནི་གསང་བའི་སྤྱོད་པ་མཛད་དེ་བཞུགས་པའི་སྐབས་ལུ་ཚར་གཅིག་འབདཝ་ཅིག་ཁར་ལུ་ད་ཨརཝ་རྐུ་མི་ཆོམ་རྐུན་དང་ཕྱད་ཕྱདཔ་མས། ཏེ་ཆོམ་རྐུན་གྱིས་ནཱ་རོ་པ་ལུ་ཏེ་གྱི་ཅུང་ཅིག་བྱིན་བྱིནམ་མས། ཨ་ནི་ཟ་ཟེར་གྱི་ཅུང་ཅིག་བྱིན་བྱིནམ་མས། ད་ཨ་ནི་གྱི་ཅུང་འདི་ཟ་ཟེར་ཏེ་དེ་ལས་ཧོད་ནང་བཙུགས་སྦེ་ཏེ་ནཱ་རོ་ལུ་བྱིནམ་ད་ལུ་ཏེ་ནཱ་རོ་གིས་ཨ་ནི་གྱི་ཅུང་འདི་བཞུ་སྟེ་སྦེ་བཅག་སྟེ་བཞུ་སྟེ་སྦེ་བཞེས་བཞེསཔ་ཨིན་ཟེར་མས། དེ་བཟུམ་མའི་གི་རྫུ་འཕྲུལ་བསྟན་གནང་ཡི་ཟེར་མས། ཚར་གཅིག་འབདཝ་ཅིག་ཁར་ལུ་རྒྱ་གར་གྱི་ཏེ་པཎྜི་ཏ་ཤཱནྟི་པ་ཟེར་མི་འདི་ཚོགས་འཁོར་གནང་ནུག་མས། ཏེ་ཚོགས་འཁོར་གནང་བའི་སྐབས་ལུ་ནཱ་རོ་པ་བྱོན་བྱོནམ་མས། ད་རྣལ་འབྱོརཔ་ཏེ་དེ་ལས་སྐུ་མདོག་གནག་ཏང་ཏ་འབད་མི་ད་སྐུ་ཤ་གནག་འབད་མི་ཅིག་ཨ་ནི་ཤཱནྟི་པ་ཚོགས་འཁོར་བསྐོར་ས་ལུ་བྱོན་ཡི་ཟེར་མས། ཤཱནྟི་པ་ཚོགས་འཁོར་བསྐོར་ས་ལུ་བྱོན་ཏེ་སྦེ་ཏེ་དེ་ལས་ཨ་ནི་རྣལ་འབྱོརཔ་གནགཔོ་འདི་གིས་ཤཱནྟི་པ་ལུ་ཁྱོད་ཀྱིས་ད་ཚོང་འགོཔ་སྦེ་ཚོང་དཔོན་སྦེ་མི་བཏུབ། ཚོང་དཔོན་ང་གིས་འབད་གེ་ཟེར་དེ་སྦེ་སླབ་ཅི་ཟེར་མས། ཨ་ནི་ནཱ་རོ་པ་ཨིན་མས། རྣལ་འབྱོརཔ་སྐུ་ཤ་གནགཔོ། ཨ་ནི་འབདཝ་ད་ཤཱནྟི་པ་གིས་ཡ་དེ་འབད་བ་ཅིན་ད་ལྟོ་ནཱ་ཚོགས་འཁོར་བསྐོར་ས་ལུ་ཚོང་འགོཔ་ཚོང་དཔོན་འབད་དགོ་པ་ཅིན་ང་བཅས་གཉིས་ནུས་པ་ག་ཆེཝ་ཏེ་དེ་ལས་རྫུ་འཕྲུལ་ག་ཆེཝ་ནུས་པ་འགྲན་གེ་ཟེར་འབདཝ་ད་ལུ་ཏེ་དེ་ལས་ནཱ་རོ་པ་གིས་དེ་ནང་ལུ་ཏེ་དེ་ལས་ད་དཀྱིལ་འཁོར་ཡི་དམ་གྱི་ལྷ་ཡི་དཀྱིལ་འཁོར་སྤྲུལ་ཏེ་སྦེ་བསྟན་ཡི་ཟེར་མས། དེ་ལས་ནཱ་རོ་ཁོ་རའི་གི་སྐུ་ག་ཨིན་མི་དེ་བསྟན་ཡི་ཟེར་མས། བསྟན་གནང་ནུག་མས། ད་ཨ་ནི་པཎྜི་ཏ་ཤཱནྟི་པ་ལུ། ད་ཨ་ནི་སྦེ་བསྟན་གནངམ་ད་ལུ་ད་ཤཱནྟི་པ་གིས་ད་ཨ་ནི་རྣལ་འབྱོརཔ་སྐུ་ཤ་གནགཔོ་འདི་ད་རྒྱ་གར་གྱི་གྲུབ་ཆེན་ནཱ་རོ་པ་ཨིནམ་ཤེས་ཏེ་སྦེ་ཏེ་དེ་ལས་ད་ཚོགས་ཀྱི་འཁོར་ལོ་བསྐོར་ས་གི་ཚོང་འགོཔ་ཚོང་དཔོན་སྦེ་བསྐོས་ཡི། དེ་ལས་ད་ཧེ་མ་ཨ་ནཱ་ཚུན་ས་དང་པོ་གི་རྟོགས་པ་མངོན་དུ་གྱུར་མི་ཏེ་ཨ་ནི་སྦེ་ལམ་སྦྱངས་ཏེ་སྦེ་ཏེ་ས་བདུན་པ་གཉིས་པ་གསུམ་པ་བཞི་པ་ལྔ་པ་དྲུག་པ་བདུན་པ་ཚུན་ཚོད་ཀྱི་ཏེ་རྟོགས་པ་ཐོབ་སྟེ་སྦེ་ད་བརྟུལ་ཞུགས་ཀྱི་སྤྱོད་པ་འདི་ཚུ་མཛད་གནང་ཡི་ཟེར་མས། ད་བརྟུལ་ཞུགས་ཀྱི་སྤྱོད་པ་མཛད་ཟེར་གོ་ལས་ད་གྲུབ་ཐོབ་འདི་ཚུ་ཏེ་དེ་ལས་ད་རྟོགས་པ་གོང་ནས་གོང་དུ་སྤེལ་ནི་གི་དོན་དག་ལུ་ཏེ་དེ་ལས་སྤྱོད་པ་འདྲ་མི་འདྲ་མཛད་ཨ་ནི་སྦེ་བྱོན་འདུག་པ། ཨ་ནི་སྦེ་བརྟུལ་ཞུགས་སྤྱོད་པ་མཛད་གནང་སྟེ་སྦེ་ཏེ་དག་པ་ས་གསུམ་གྱི་རྟོགས་པ་ཡང་ཐོབ་ཅི། ད་ནཱ་རོ་པ་གིས་ད་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ་སྟེ་སྦེ་ད་ཁོ་རའི་གི་སྐུ་གཟུགས་དེ་མ་སྤངས་པར་དག་པ་མཁའ་སྤྱོད་ཀྱི་ཞིང་ཁམས་ནང་ལུ་བྱོན་ཡི་ཟེར་མས། ད་ཨ་ནི་སྐུ་མ་སྤངས་པར་དག་པ་མཁའ་སྤྱོད་ཀྱི་ཞིང་ཁམས་ནང་ལུ་བྱོན་པའི་སྐབས་ལུ་ནཱ་རོ་པ་ལུ་མཚན་མེ་མ་མུར་པ་ཟེར་ཏེ་དེ་སྦེ་ལུ་རོགས་ཀྱིས་མི་གཞན་གྱིས་མཚན་མེ་མ་མུར་པ་ཟེར་ཞུ་ཡི་ཟེར། ད་ནཱ་རོ་པ་ལུ་སློབ་མ་ད་མཆོག་ཏུ་གྱུར་པ་ལེ་ཤ་ཡོད་ཟེར་མས། ད་པཎ་ཆེན་108་ཟེར། དེའི་ནང་ཁོངས་ནང་ལས་ཏེ་མཆོག་ཏུ་གྱུར་པ་བརྒྱད་ཟེར་མཻ་ཏྲི་པ་ལུ་ཤཱནྟི་པ་ལུ་གནས་བརྟན་བྱང་ཆུབ་བཟང་པོ་ལུ་སྨྲི་ཏི་ལུ་ཁ་ཆེ་ཨ་ཀར་སིདྡྷི་ལུ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ལ་སོགས་པ་ཨ་ནི་ཁོང་བརྒྱད་འདི་ད་སློབ་མའི་ནང་ལས་སློབ་མ་དྲག་ཤོས་བརྒྱད་ཨིན་ཟེར་མས། དེ་གིས་མ་ཚད་ཏེ་ད་བརྟུལ་ཞུགས་ཀྱི་སྤྱོད་པ་མཛད་དེ་བརྟུལ་ཞུགས་ཀྱི་སྤྱོད་པ་མཛད་ཞིནམ་ལས་ཏེ་སྦྱོར་ལམ་གྱི་རྟོགས་པ་ཐོབ་མི་ཏེ་ད་སློབ་མ་58། གཞན་པཎྜི་ཏ་དང་ཀུ་ས་ལི་ཟེར་མི་འདི་རྣལ་འབྱོར་སྒོམ་ཉམས་ལེན་འབད་མི་གྱངས་ཁ་གིས་མ་ཆོད་པའི་བྱུང་ཡི་ཟེར་མས། ནཱ་རོ་པ་ལུ་སློབ་ཁོ་རའི་གི་ལྕམ་ཟེར་ད་གསང་ཡུམ་བཟུམ་ཅིག་ཨིན་དོ་མས། ཨ་ནི་དཔལ་གྱི་ཡེ་ཤེས་ཟེར་མི་འདི་ད་ལ་ལུ་ཅིག་ནང་ལས་སྲིངམོ་ཨིནམ་སྦེ་ཐོན་མས། ལ་ལུ་ནང་ལས་ད་གསང་ཡུམ་ཨིན་དོ་བཟུམ་ཅིག་སྦེ་ཐོན་མི་མས། ད་ག་དེ་སྦེ་ཨིན་རུང་ཨ་ནི་དཔལ་གྱི་ཡེ་ཤེས་ཟེར་མི་འདི་རབ་ཏུ་བྱུང་ཞིནམ་ལས་ད་དགེ་སློང་མཛད་དེ་སྦེ་ཏེ་འདུལ་བ་མདོ་སྡེ་མངོན་པ་འདི་ཚུ་ལུ་སྦྱང་བརྩོན་འབད་ཡི་ཟེར་མས། དེ་ལས་ནཱ་རོ་པ་གིས་ཏེ་ད་ནི་དཔལ་གྱི་ལྕམ་དཔལ་གྱི་ཡེ་ཤེས་འདི་ལུ་གསང་སྔགས་ཀྱི་དཀྱིལ་འཁོར་ནང་ལུ་བཙུགས་ཏེ་སྦེ་དབང་གནང་རྒྱུད་བཤད་སྦེ་ཏེ་མཛད་གནང་སྟེ་སྦེ་ཏེ་ཉམས་ལེན་འབད་བཅུགཔ་ད་ཏེ་མཐའ་མཇུག་ལུ་ཨ་ནི་ལྕམ་དཔལ་གྱི་ཡེ་ཤེས་འདི་གིས་རྡོ་རྗེ་འཆང་གི་གོ་འཕང་ཐོབ་ཅི་ཟེར་མས། ད་ཨ་ནི་ཁ་ལས་མཚན་ལྕམ་ཉིད་དགུ་མ་ཟེར་ཞུཝ་ཨིན་ཟེར། ལྕམ་ཉིད་དགུ་མ་ཟེར་མི་འདི་དང་རྣལ་འབྱོར་མ་རུས་པའི་རྒྱན་ཆ་ཅན་ཟེར་མི་འདི་གཅིག་ཨིན་ཟེར་མས། ཨ་ནི་ལྕམ་ཉིད་དགུ་མ་འདི་ཏེ་རྒྱ་གར་གྱི་སོ་ས་གླིང་ཟེར་མི་གི་དུར་ཁྲོད་འདི་ནང་ལུ་བཞུགས་ཏེ་སྦེ་ཁོ་རའི་གི་སྐུ་གཟུགས་མ་སྤངས་པར་ཏེ་དག་པ་མཁའ་སྤྱོད་ཀྱི་ཞིང་ཁམས་ནང་ལུ་བྱོན་སོ་ཡི་ཟེར། ད་གོང་ལུ་ཞུ་དོ་བཟུམ་སྦེ་རྒྱ་གར་གྱི་གྲུབ་ཆེན་ནཱ་རོ་པ་ལུ་ཏེ་སློབ་མ་བསམ་གྱིས་མི་ཁྱབ་པ་མཆོག་ཏུ་གྱུར་པ་བརྒྱད། པཎ་ཆེན་108། དེ་ལས་བརྟུལ་ཞུགས་སྤྱོད་པའི་གི་སྦྱོར་ལམ་པ་58། དེ་ལས་པཎྜི་ཏ་དང་ཀུ་ས་ལི་གྱངས་ཁ་གིས་མ་ཆོདཔ་ཅིག་བྱོན་མི་གི་ནང་ལས་ཏེ་ཡར་ཡུལ་བྱང་ཕྱོགས་བོད་ཁ་བ་ཅན་བོད་གངས་ཅན་གྱི་ལྗོངས་འདི་ནང་ལུ་ཏེ་ད་ནཱ་རོ་ཁོ་ར་ལས་བརྒྱུད་པའི་གི་རྡོ་རྗེ་འཆང་ལས་བརྒྱུད་པའི་གི་ཏེ་དེ་ལས་ཉམས་ལེན་འདི་ཚུ་སྤེལ་བའི་དོན་དག་ལུ་ཏེ་ཁོ་རའི་གི་རྒྱལ་ཚབ་བཟུམ་ཅིག་སྦེ་མངའ་གསོལ་ཏེ་སྦེ་མཛད་མི་འདི་ཏེ་ད་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་ཨིན་ཟེར་ཨིན་པས་ད། ད་ཨ་ནེམ་ཅིག་གིས་ད་རྒྱ་གར་གྱི་གྲུབ་ཆེན་ནཱ་རོ་པའི་གི་རྣམ་ཐར་མདོར་བསྡུས་ཅིག་ཞུ་ཚརཝ་ཨིན་ཟེར་ཞུ་དོ། ཏེ་ད་རྒྱ་གར་གྱི་གྲུབ་ཆེན་ནཱ་རོ་པའི་གི་རྣམ་ཐར་རྒྱས་ཤིང་རྒྱསཔ་འདི་ང་གིས་ད་ལྟོ་ཐོབ་མ་ཚུགས། དེ་འབདཝ་ལས་བརྟེན་ད་རྣམ་ཐར་ད་མདོར་བསྡུས་རིང་ཏོག་ཏོ་ཅིག་ཏེ་ད་རིས་ལས་ཞུ་ཚརཝ་ཨིན་ཟེར་ཞུ། ད་ཨ་ནཱ་ཚུན་ཚོད་འདི་གིས་ཏེ་ང་བཅས་ར་འབྲུག་པ་བཀའ་བརྒྱུད་ཀྱི་ཆོས་འདི་ཏེ་ག་དེ་སྦེ་དརཝ་ཨིན་གོ་ཟེརཝ་ད་ཏེ་དང་པ་རྡོ་རྗེ་འཆང་ད་ཆོས་སྐུ་རྡོ་རྗེ་འཆང་གིས་ཏི་ལི་པ་ལུ་གནང་། ཏི་ལི་པ་གིས་ནཱ་རོ་ལུ་གནང་སྦེ་དར་འོངམ་ད་ད་ཏི་ལི་པ་དང་ནཱ་རོ་གཉིས་ཀྱི་རྣམ་ཐར་ཏེ་མདོར་བསྡུས་རེ་ཞུ་ཚརཝ་ཨིན་ཟེར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། དཔལ་ལྡན་བླ་མའི་རྣམ་པར་ཐར་པ་ལ། སྐད་ཅིག་ཙམ་ཡང་ལོག་ལྟ་མི་སྐྱེ་ཞིང་། ཅི་མཛད་ལེགས་པར་མཐོང་ཡང་མི་འགྱུར་གྱི། བླ་མའི་བྱིན་རླབས་སེམས་ལ་འཇུག་པར་ཤོག། སྐྱེ་བ་ཀུན་ཏུ་ཡང་དག་བླ་མ་དང་། འབྲལ་མེད་ཆོས་ཀྱི་དཔལ་ལ་ལོངས་སྤྱོད་ཅིང་། ས་དང་ལམ་གྱི་ཡོན་ཏན་རབ་རྫོགས་ནས། རྡོ་རྗེ་འཆང་གི་གོ་འཕང་མྱུར་ཐོབ་ཤོག།